དེ་བཟུམ་སྦེ་ང་བཅས་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར་མི་འདི་ཡོད། ཏེ་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར་མི་འདི་ཕར་ཚིག་སླབ་ད་གནམ་མེད་ས་མེད་ས་དྲག་སྦེ་ཨིན་ནི་འདི་མི་རྟག་པ་འདི་ལུ་སླབ་ཨིན། མི་རྟག་པ་འདི་ལུ་ཁྱབ་པ་འདུ་བྱེད་ཀྱི། མི་རྟག་པ་གིས་མ་ཁྱབ་པ་མིན་འདུག་པ། འགྱུར་བའི་སྡུག་བསྔལ་འདི་ཡང་ད་མ་པ་མི་ད་མི་རྟག་པ་ཨིན་པས། དེ་ར་མ་ཚད་ང་བཅས་ར་གི་གཟུགས་འདི་ཕུང་པོ་ལྔ་ཡི་གི་རང་བཞིན་གྱི་རང་གི་གཟུགས་བཟུམ་ཅིག་མནོ་བསམ་བཏང་ས་ཅི་རུང་ཏེ་འདི་མི་རྟག་པ་ཨིན་པས། འདི་སྡུག་བསྔལ་བ་ཨིན་པས། ཏེ་རང་གི་ཨ་ནི་གི་གཟུགས་མི་རྟག་པའི་གི་རང་བཞིན་འདི་ཡང་ཏེ་སྡུག་བསྔལ་ཨིན་མས་པ། སྡུག་བསྔལ་གྱི་བདེན་པ། ད་ཨ་ནི་འབདཝ་ད་ང་བཅས་ཀྱིས་ཏེ་སྡུག་བསྔལ་ལུ་སྡུག་བསྔལ་ཨིན་པ་མ་ཤེས་པར་སྦེ་ཏེ་འཛིན་ཏེ་ལ་ཉ་དཔེ་འབད་བ་ཅིན་ལག་པའི་གི་པར་རིས་ཨ་ནཱ་ལག་མཐིལ་ལུ་ནང་ལུ་ཏེ་སྤུ་ཅིག་བཞག་པ་ཅིན་ཨ་ནི་ང་བཅས་ཀྱིས་མི་ལྟོ་ཟེར་སྤུ་ཡོད་མེད་མི་ཤེས་ཟེར། ད་སྤུ་འདི་ཡར་མིག་ཏོ་ནང་ལུ་ཏེ་བཙུགས་པ་ཅིན་ད་མིག་ཏོ་འདི་གནམ་མེད་ས་མེད་མ་བདེཝ་འདི་མིག་ཏོ་ནང་ལུ་ཏེ་སྤུ་འདུག་ཟེར་ཏེ་ཤེས་པས་ཟེར། དཔེ་ཨ་ནི་བཟུམ་སྦེ་ང་བཅས་སོ་སོ་སྐྱེ་བོ་འདི་ལག་པའི་མཐིལ་བཟུམ་སྦེ་ཏེ་ང་བཅས་ར་གིས་སྡུག་བསྔལ་ལུ་སྡུག་བསྔལ་ཨིན་པ་མ་ཤེས་དོ་བཟུམ་སྦེ་དཔེ་ཨ་ནི་བཟུམ་ཅིག་ཨིན་ཟེར། འཕགས་པ་མིག་དང་འདྲ་བ་ཟེར་འཕགས་པ་གི་མིག་ཏོ་བཟུམ་སྦེ་ཏེ་ཆུང་ཀུ་ཅིག་ཡོད་རུང་སྡུག་བསྔལ་ལུ་སྡུག་བསྔལ་ཨིན་པ་ཧ་གོ་སྟེ་སྦེ་ཏེ་སྡུག་བསྔལ་གྱི་རང་བཞིན་གནས་ཚུལ་འདི་ལེགས་ཤོམ་སྦེ་མཁྱེན་མི་འདི་འཕགས་པ་ཨིན་པས། ད་ཨ་ནི་སྦེ་འབད་ནི་འདི་ང་བཅས་ར་ཆ་ཁྱབ་སྡུག་བསྔལ་འདི་ཤེས་དགོ་པས། སྡུག་བསྔལ་འདི་ཧ་མ་གོ་བ་ཅིན་ཆོས་སྒྲུབ་སྟེ་དོན་དག་མིན་འདུག་པ་ཏེ། དང་པོ་འཁོར་བ་ཟེར་མི་འདི་སྡུག་བསྔལ་གྱི་རང་བཞིན་ཨིན་པ་ཤེས་དགོ་པས། འཁོར་བ་ཟེར་མི་འདི་མི་རྟག་པ་ཨིན་པ་ཤེས་དགོ་པས། འཁོར་བ་ཟེར་མི་འདི་སྟོང་པ་ཨིན་པ་ཤེས་དགོ་པས། ཏེ་ཁོ་ར་ཨ་ནི་འཁོར་བའི་གི་རང་བཞིན་འདི་སྙིང་པོ་མེད་པ་ཧ་མ་གོ་བ་ཅིན་ཆོས་ག་དེ་སྦེ་སྒྲུབ་རུང་འདི་ང་བཅས་ར་ཆོས་ཀྱི་ཕར་ཉམས་ལེན་གནད་དང་མཐུན་པ་སྦེ་མི་འགྱོ་ནི་མས་པ། ཏེ་འཁོར་བ་དང་པ་ར་ངེས་འབྱུང་གི་སེམས་བསྐྱེད་དེ་སྦེ་འཁོར་བ་འདི་མར་དམྱལ་བ་ལུ་འདི་ལུས་དམྱལ་བ་ཚ་གྲང་གི་སྡུག་བསྔལ་གྱི་རང་བཞིན་ཨིན་པས། དེ་ལུ་འདྲོག་པས། ད་དམྱལ་བ་ལུ་སྐྱེ་བ་ཅིན་མི་བཏུབ་པས། ཡི་དྭགས་འདི་བཀྲེས་སྐོམ་གྱི་རང་བཞིན་ཨིན་པས། ཡི་དྭགས་ལུ་སྐྱེ་བ་མི་བཏུབ་པས། ཡི་དྭགས་འདི་སྡུག་བསྔལ་གྱི་རང་བཞིན་ཨིན་པས། དུད་འགྲོ་སེམས་ཅན་ང་བཅས་ར་གིས་མཐོང་ས་འདི་ལུ་ག་དེམ་ཅིག་འདུག། སྡུག་བསྔལ་འདི་ཚུ་དུད་འགྲོ་འདི་ཚུ་ག་ར་གཅིག་གིས་གཅིག་ཟ། སྦོམ་གིས་ཆུང་ཀུ་ཟ། ཏེ་རང་གི་གཟུགས་འདི་རོགས་ཀྱི་ལྟོ་སྦེ་ཏེ་ཨ་ནི་སྦེ་སྡོད་མི་ལ་ལུ་ཅིག་འདི་གནམ་མེད་ས་མེད་ཀྱི་ག་ཅི་གི་ཐད་ལས་འབད་རུང་སྡུག་བསྔལ། སྡུག་བསྔལ་གྱིས་མ་གཏོགས་དུད་འགྲོ་གི་སེམས་ཅན་འདི་བདེ་བ་འདི་མ་པ་ལས་མི་མཐོང་མས་པ། ཨ་ནི་སྦེ་འབདཝ་ད་ང་བཅས་ར་དུད་འགྲོ་སེམས་ཅན་ལུ་བལྟ་ས་ཅི་རུང་བླུན་རྨོངས་བཀོལ་སྤྱོད་ཟེར་ཏེ་གཅིག་ལུ་གཅིག་ལ་ལུ་ཅིག་རྟ་འདི་ཚུ་ཁུར་ཆ་བཀལ། གླང་འདི་ཚུ་ཏེ་གཉའ་ཤིང་བཀལ་ཏེ་རྨོ། ལ་ལུ་ཅིག་གིས་ཏེ་ག་དེ་བཟུམ་ཅིག་ཡང་ཏེ་སྡུག་བསྔལ་མྱོང་མི་གི་ག་དེམ་ཅིག་ཡང་ང་བཅས་ར་གི་གནས་སྟངས་ད་རེས་ནངས་པ་འདི་ག་དེ་སྦེ་མཐོངམ་མས་ཟེར་ཞུ་ནི། ཏེ་ཨ་ནི་བཟུམ་ཅིག་མནོ་བསམ་བཏང་པ་ཅིན་སྡུག་བསྔལ་འདི་སྡུག་བསྔལ་ཨིན་པ་འདི་ཤེས་དགོ། ད་དེ་བཟུམ་སྦེ་ང་བཅས་ར་གི་དགའ་ཤོས་འདི་ལྷ་དང་མི་འདི་ཨིན་པས། ད་དགའ་སྐྱིད་ཟེར་ཏེ་ང་བཅས་ར་གིས་ཆ་ཁྱབ་འབད་ད་ལྷ་དང་མི་ཡི་གོ་འཕང་ཐོབ་པར་ཤོག་ཟེར། ལ་ལུ་ཅིག་ཚེ་ཕྱི་མ་མི་ལུས་རིན་པོ་ཆེ་ཐོབ་པར་ཤོག་ཟེར། ལྷ་ཡི་གོ་འཕང་ཐོབ་པར་ཤོག་ཟེར་ཏེ་དེ་སྦེ་སྨོན་ལམ་བཏབ་མས་ཏེ། ཏེ་ཨིན་ནི་འདི་ནཱ་དེ་སྦེ་དཔྱད་བལྟ་བ་ཅིན་ད་ལྷ་ཡི་བདེ་བ་འདི་ཡང་མི་རྟག་པ། མིའི་བདེ་བ་འདི་ཡང་མི་རྟག་པ། མིའི་བདེ་བ་ལུ་མནོ་བསམ་བཏང་བལྟ་བ་ཅིན་དང་པོ་སྐྱེ་བའི་གི་སྡུག་བསྔལ་འདུག། དེ་ལས་སྐྱེཝ་ད་ག་དེམ་ཅིག་གི་སྡུག་བསྔལ། ཏེ་དེ་བཟུམ་སྦེ་ང་བཅས་ར་སྐྱེ་རྒ་ཏེ་ལོ་ན་རྒས་པའི་སྒང་ལས་ཏེ་རྒས་པའི་སྡུག་བསྔལ་ག་དེ་སྦེ་འདུག། ཏེ་རྗེ་བཙུན་མི་ལ་གིས་གསུངས་དོ་བཟུམ་སྦེ་ལྟད་ཕུར་ལྡན་པའི་ལྡང་ལུགས་དང་གཅིག། བརྒྱ་ལ་བརྒྱ་པའི་འགྲོ་ལུགས་དང་གཉིས། ཏེ་ག་ཅི་ལོ་ས་རྡོ་ཆད་པའི་སྡོད་ལུགས་དང་གསུམ་ཟེར་ཏེ་གསུངས་དོ་བཟུམ་སྦེ་ཏེ་ཨིན་པས། རྒས་པའི་སྒང་ལས་ཡར་ལོང་པ་ཅིན་ཏེ་ཙོག་པུ་ཡར་འབད་དོ་བཟུམ་སྦེ་ལོང་། མར་སྡོད་པ་ཅིན་རུས་ཆད་དོ་བཟུམ་སྦེ་ཟེར་འདུག་ཨ་ཟེར་ཏེ་མར་སྡོད་ད། ཏེ་འགྱོ་བ་ཅིན་ཏེ་ཕར་བྱི་ལི་དང་འདི་ཚུ་ཕར་བྱི་ཙི་བཟུང་ནི་གི་དོན་ལུ་རྒྱབ་དོ་བཟུམ་སྦེ་མར་ཡིབ་དོ་བཟུམ་སྦེ་ཨ་ནི་སྦེ་སྐེདཔ་སྒུར་ཏེ་འགྱོ་བའི་ལོ་རྒྱུས་མས། ཨ་ནི་བཟུམ་མའི་གི་གནས་སྟངས་ལུ་ལྷོད་པའི་སྒང་ལས་ང་བཅས་ར་ཆ་ཁྱབ་ག་དེམ་ཅིག་སྡུག་བསྔལ་འདུག། རྒས་པའི་སྡུག་བསྔལ་ཨ་ནི་བཟུམ། ན་བའི་སྡུག་བསྔལ་འདི་སླབ་མི་དགོ་པས། ན་བའི་སྡུག་བསྔལ་འདི་ལུ་ང་བཅས་ར་ན་ཚ་ཆུང་ཀུ་ཅིག་ཅན་འབག་བཞག་ད་ཚ་གྲིམ་ཅིག་ན་སྟེ་འབད་རུང་དེ་ལུ་སྡུག་བསྔལ་ག་དེམ་ཅིག་བྱུངམ་མས། ད་ཨ་ནི་ཚུ་ལུ་མནོ་བསམ་བཏང་བལྟ་བ་ཅིན་འཁོར་བ་འདི་སྡུག་བསྔལ་ཨིན་པ་ཟེར་མི་འདི་འཁོར་བ་སྡུག་བསྔལ་ཨིན་ཟེར་མི་འདི་སངས་རྒྱས་ཀྱིས་བཟོ་བཟོཝ་མེན་པར་འཁོར་བའི་གི་གནས་སྟངས་རང་བཞིན་ག་ཨིན་མི་འདི་སངས་རྒྱས་ཀྱིས་གསུངས་ཏེ་འོངམ་མས། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་འདི་ཧ་མ་གོ་འགྱོ་ཅི་འབད་བ་ཅིན་དེ་ལས་ཆོས་ག་དེ་སྦེ་སྒྲུབ་ས་ཅི་རུང་འཁོར་བའི་གི་སྡུག་བསྔལ་འདི་འཁོར་བ་འདི་སྙིང་པོ་ཡོདཔ་ཅིག་མནོ་བསམ་བཏང་། འཁོར་བ་འདི་བདེ་བ་ཅིག་སྦེ་མནོ་བསམ་བཏང་སྡོད་པ་ཅིན་དེ་ལས་ཆོས་འདི་ཏེ་དེ་གིས་ང་བཅས་ཀྱིས་ཆོས་སྒྲུབ་རུང་མ་སྒྲུབ་རུང་དོན་དག་མིན་འདུག། འཁོར་བ་འདི་ལུ་ཞེན་པ་སྐྱེས་ཏེ་ནུག་པ། ད་ཨ་ནི་འབདཝ་ད་འཁོར་བའི་གི་རང་བཞིན་འདི་ལེགས་ཤོམ་སྦེ་ཧ་གོ་སྦེ་འབད་བ་ཅིན་དེ་ལས་ངེས་འབྱུང་གི་སེམས་འདི་ཡ་འཁོར་བ་འདི་ག་ཅི་བཟུམ་ཅིག་ཟེར་བ་ཅིན་འཁོར་བ་ཁབ་ཀྱི་རྩེ་ཙམ་ལ། བདེ་བ་ནམ་ཡང་ཡོད་མ་ཡིན་ཟེར་གསུངས་དོ་བཟུམ་སྦེ་ཏེ་མི་གཙང་བ་ལ་དྲི་ཞིམ་མེད་ཅིང་། འགྲོ་ལྔ་དག་ན་བདེ་བ་མེད་ཟེར་རྒྱལ་བ་བྱམས་པ་གིས་ཨ་ནི་སྦེ་གསུངས་མས། དཔེར་ན་ང་བཅས་ར་མི་གཙང་བ་ཟེར་མི་འདི་ཆབ་གསང་བཟུམ་ཅིག་ཨིན་པས། ཆབ་གསང་ནང་ལུ་དྲིམ་ཞིམ་ཏོག་ཏོ་ཟེར་མི་འདི་ཆུང་ཀུ་ཅིག་མེད་ཟེར། དཔེ་ཨ་ནི་བཟུམ་ཅིག་འགྲོ་བ་ལྔ་ཡི་ནང་ལུ་ཏེ་དམྱལ་བ་ཡི་དྭགས་དུད་འགྲོ་གསུམ་ལྷ་དང་ཏེ་མི་གི་གཉིས་ཨིན་པས། ཨ་ནི་གི་འགྲོ་བ་ལྔ་ཟེར་ཡང་སླབ་འོང་། འགྲོ་བ་རིགས་དྲུག་ཟེར་ཡང་སླབ་འོང་། ཏེ་ཨ་ནི་སྦེ་ཨ་ནི་ནང་ལུ་བདེ་བའི་གི་གོ་སྐབས་ཟེར་མི་འདི་མ་པ་ལས་མེད་ཟེར། འཁོར་བ་ཁབ་ཀྱི་རྩེ་ཙམ་ལ། བདེ་བ་ནམ་ཡང་ཡོད་མ་ཡིན་ཟེར། འཁོར་བ་ཁབ་ཀྱི་རྩེ་བཟུམ་ཅིག་ཨིན་པས། ཁབ་ཀྱི་རྩེ་འདི་གུ་ལུ་ཏེ་ང་བཅས་ཀྱིས་ནམ་ར་འབད་རུང་ཨ་ནི་ཁ་ལུ་སྡོད་ས་གི་ས་གོ་མེད་དོ་བཟུམ་སྦེ་ཏེ་འཁོར་བ་ཁབ་ཀྱི་རྩེ་བཟུམ་སྦེ་བདེ་བ་ཟེར་མི་འདི་མ་པ་ལས་མེད་ཟེར་གསུངས་མས། ཏེ་སངས་རྒྱས་ཀྱིས་བདེན་པ་བཞི་ནང་ལས་ཨ་ནི་མེན་པར་སྡུག་བསྔལ་ཤེས་པར་བྱ་ཟེར་མི་འདི་ད་ཨ་ནི་འཁོར་བའི་གི་རང་བཞིན་འདི་ཤེས་དགོ་ཟེར། སྡུག་བསྔལ་གྱི་རང་བཞིན་ཤེས་དགོ་ཟེར་གསུངས་མི་འདི་དེ་ཨིན་པས་ཟེར། ཏེ་ང་བཅས་ར་ན་ཚ་འདི་ཧ་གོ་དོ་བཟུམ་ཅིག་ཨ་ནི་སྡུག་བསྔལ་གྱི་བདེན་པ་ཟེར་མི་འདི་ང་བཅས་ག་ར་གིས་མ་ཤེས་མི་ག་ར་གིས་ཧ་གོ། ལེགས་ཤོམ་སྦེ་དཔྱད་བལྟ་བ་ཅིན་འདི་འཇམ་ཏོང་ཏོ་ཅིག་ཨིན། ཏེ་སྡུག་བསྔལ་འདི་རང་རང་སོ་སོ་གིས་ག་དེམ་ཅིག་མྱོང་མས། ཏེ་དེ་སྡུག་བསྔལ་ཤེས་པར་བྱ་ཟེར་མི་འདི་སངས་རྒྱས་ཀྱིས་བདེན་པ་བཞི་གི་ཆོས་གསུང་དགོ་མི་འདི་ར་དོན་དག་དང་པ་ཨ་ནི་བཟུམ་ཅིག་ལུ་གསུངས་གསུངསམ་ཨིན་ཟེར་ཞུ་ནི། དེ་ལས་གཉིས་པ་ཏེ་ད་ཀུན་འབྱུང་སྤང་བར་བྱ་ཟེར་གསུངས་མས། ད་ཀུན་འབྱུང་སྤང་བར་བྱ་ཟེར་མི་འདི་སྤྱིར་བཏང་གི་དཔེ་ཆ་ནང་ལས་འབད་སྡུག་བསྔལ་གྱི་རྒྱུ་ཏེ་ལས་དང་ཉོན་མོངས་པ་ཟེར་ཏེ་ལེ་ཤ་ཅིག་སླབ་ནི་མས། ཏེ་དེ་འབདཝ་ད་ཏེ་ང་བཅས་ར་གི་འཇིག་རྟེན་པ་སྤྱིར་བཏང་གི་དེ་ཚུ་གིས་ཏེ་རྣམ་གཞག་ཧ་མི་གོ་བར་འཇམ་ཏོང་ཏོ་སྦེ་ཚིག་འཇམ་ཏོང་ཏོ་གི་ཐོག་ལས་སྦེ་འགྱོ་དགོ་པས་པ། ཀུན་འབྱུང་འདི་ཀུན་འབྱུང་ཟེར་བ་ཅིན་ད་ནི་སྡུག་བསྔལ་ཐམས་ཅད་འབྱུང་བའི་གི་གཞི་འདི་ཨ་ནི་ཨིན་མས་པ། ག་ཅི་ཨིན་ན་ཀུན་འབྱུང་ཟེར་བ་ཅིན་ལས་དང་ཉོན་མོངས་པ་ཟེར་ཏེ་ཕར་ཨ་ནི་སྦེ་གསུངས་པས་པ། ལས་དང་ཉོན་མོངས་པ་ཟེར་ཏེ་ཨ་ནི་འཁོར་བ་ནང་ལུ་སྐྱེ་དགོ་མི་གི་དོན་དག་འདི་ར་ཨ་ནི་ལས་དང་ཉོན་མོངས་པ་འདི་ཨིན་མས་པ། ང་བཅས་ར་ལས་དང་ཉོན་མོངས་པ་འདི་སྤང་ཡར་སོངམ་འདྲཝ་ཅིག་འབད་བ་ཅིན་འཁོར་བ་ནང་ལུ་སྐྱེ་ར་མི་དགོ། དཔེ་འབད་བ་ཅིན་ད་ཅི་ང་བཅས་ཀྱིས་ཀོ་བིཌ་19་ཟེར་ཏེ་དེ་ལས་དཔེ་བཞག་ཡི། ཨ་ནི་ཀོ་བིཌ་19་བཟུམ་ཅིག་འདི་སྡུག་བསྔལ་བདེན་པ་འདི་མས། བའི་རཱསི་ཟེར་ཏེ་ཨ་ནི་ཏེ་མ་ནད་འབུཔ་བཟུམ་ཅིག་འདི་ཀུན་འབྱུང་བདེན་པ་མས། ནད་འབུཔ་འདི་མེདཔ་མ་བཏང་ཚུན་ཚོད་འདི་ཀུན་འབྱུང་བདེན་པ་ག་ཅི་ལོ་སྡུག་བསྔལ་འདི་མེདཔ་བཏང་མི་ཚུགས་པ་ཏེ། ནད་འབུཔ་འདི་མ་བཏང་ཚུན་ཚོད་ལུ་ཨ་ནི་ཀོ་བིཌ་19་ཀོ་བིཌ་འདི་མ་པ་ལས་ར་སྤང་མི་ཚུགས་པ་ཏེ། མ་པ་ལས་ར་ཁོ་བཞག་ཐབས་མེད་པ། ནད་འབུཔ་ཡོད་ནི་འདི་གིས་ཁོ་ཏེ་འབྲས་བུ་འདི་འོང་ར་འོང་མས་པ། དཔེ་ཨ་ནི་བཟུམ་སྦེ་ནད་འབུཔ་བཟུམ་ཅིག་འདི་ཀུན་འབྱུང་གི་བདེན་པ་ཨིན། ཀུན་འབྱུང་གི་བདེན་པ་འདི་ལས་དང་ཉོན་མོངས་པ་ཨིན་ཟེར། ཨ་ནི་ལས་དང་ཉོན་མོངས་པ་གཉིས་ཀྱིས་སྦེ་འཁོར་བ་ནང་ལུ་སྐྱེ་དགོ་མི་འདི་ག་དེ་སྦེ་སྨོ་ཟེར་བ་ཅིན་དང་པ་ར་ང་བཅས་ཀྱི་རྒྱུད་ལུ་ཚེ་འཁོར་བ་ཐོག་མ་མེད་པ་ནས་རང་གི་རྒྱུད་ལུ་ཏེ་གོམས་འདྲིས་རང་གི་རྒྱུད་ལུ་ཏེ་ཡང་དང་ཡང་དུ་གོམས་མི་འདི་ཨ་ནི་ཉོན་མོངས་པ་འདི་ཨིན། ཉོན་མོངས་པ་འདོད་ཆགས་བཟུམ་ཅིག་གིས་ཀུན་ནས་བསླངས་ཏེ་སྦེ་འདོད་ཆགས་བཟུམ་གྱིས་ཀུན་ནས་བསླངས་ཟེར་སྒང་ལས་འདོད་ཆགས་འདི་ཡར་ལོང་འོང་མས་པ། ང་བཅས་ར་གི་སེམས་ལུ་དཔེ་འབད་བ་ཅིན་མི་ཤ་ཟ་དགོ་མནོ་སྟེ་གི་མནོ་བསམ་ཅིག་བཏང་མི་ཡོད་པ་ཅིན་ཤ་ཅིག་ཟ་དགོ་མནོ་མས། ང་ད་ཤ་ཟ་དགོ་མནོ་མས་མནོ། ཤ་ཟ་ནི་གི་འདོད་པ་འདོད་ཆགས་འདི་ཡར་ལོང་འོང་མས་པ་ཏེ། ཨ་ནི་འབད་དེ་ཀུན་སློང་ཟེར་མི་འདི་ཨ་ནི་མས་ཏེ། ད་ཡང་ཉོན་མོངས་པ་ང་བཅས་ར་གི་སེམས་ནང་ལས་སྤྱིར་བཏང་གི་སེམས་ཀྱི་ནང་ལས་སེམས་དང་སེམས་བྱུང་ཟེར་རྟོག་ཚོགས་84000་ལ་སོགས་པ་སེམས་ལུ་ཡོད་དེ། ཨ་ནི་ནང་ལུ་ཅིག་ཡར་ལོང་འོང་མི་སྒང་ལས་ཏེ་ཨ་ནི་ཉོན་མོངས་པ་འདི་ཡར་ལོང་འོང་མས་པ། ཨ་ནི་ལོང་འདི་འདོད་ཆགས་བཟུམ་ཅིག་ཡར་ལོང་འོང་མི་སྒང་ལས་ཡ། ཏེ་ཨ་ནི་ཀུན་སློང་འདི་འོང་མི་སྒང་ལས་འདོད་ཆགས་འདི་གིས་ད་ང་ཤ་ཟ་དགོ་མས་མནོ་ཤ་ཟ་དགོ་མས་ཟེར་མནོ་སྟེ་ཉོན་མོངས་པ་འདོད་ཆགས་འདི་ཡར་ལོང་སྟེ་འོང་མི་སྒང་ལས་དེ་ལས་ག་ཅི་འབད་འོང་མས་ཟེར་བ་ཅིན་ཤ་བསད་ནི་འདི་ལུ་ཏེ་ཁོ་གིས་ད་སྤྲོ་བ་སྐྱེཝ་མས་པ་ཏེ། ཨ་ནི་ཤ་བསད་ནི་འདི་ལུ་སྤྲོ་བ་སྐྱེཝ། ད་ཤ་བསད་མི་འདི་སྲོག་གཅོད་པའི་གི་སྡིག་པ་ཨིན་མས། ཏེ་ཧེ་མ་འདི་མནོ་བསམ་བཏང་མི་འདི་འདོད་ཆགས་མས། ད་ཨ་ནི་འབདཝ་ད་ཨ་ནི་གཉིས་ཀྱི་དང་པོ་ནང་ན་གི་ཉོན་མོངས་པ་འདོད་ཆགས་འདི་ཡོད། ཕྱི་ལཱ་འདི་ཏེ་སྲོག་གཅོད་པ་འདི་འབད་ཡར་སོངམ་ད་ལས་དང་ཉོན་མོངས་པ་ཨ་ནི་གཉིས་ཀྱིས་སྦེ་ང་བཅས་ར་ཆ་ཁྱབ་འཁོར་བར་འཁྱམས་མི་འདི་དེ་ལས་བརྟེན་ཏེ་ཨིན་པས་ཟེར། དཔེར་ན་ཞེ་སྡང་བཟུམ་ཅིག་གིས་ཡང་སྲོག་གཅོད་ནི་ཡོད་པ། ཞེ་སྡང་འདི་ད་ང་བཅས་ཙིགཔ་ཟ་ནི་འདི་ཨིན་པས། ཙིགཔ་ཟ་ནི་འདི་ཡོད་པའི་སྒང་ལས་ཡང་ཅིན་འབདན་སྲོག་གཅོད་པ་འདི་ཡང་ཙིགཔ་ཟ་ནི་ཟ་སྟེ་སྦེ་སྲོག་གཅོད་ནི་ཡོད་པ་ཏེ། དཔེར་ན་ང་བཅས་ཙིགཔ་ཟ་གནམ་མེད་ས་མེད་དྲག་སྐྱེས་ཏེ་སྦེ་ཏེ་རང་གི་དགྲ་བྱང་ཕྱད་འདི་ཚུ་བསད་མི་ཡང་ཡོད། དེ་ར་མ་ཚད་ང་བཅས་ར་གི་རང་གི་མི་ཁ་མ་རྐྱབ་རང་གི་སེམས་དང་མ་མཐུན་མི་འདི་ཚུ་ཡང་བསད་ནི་གི་ཡོད། ཙིགཔ་ཟ་སྟེ། ལ་ལུ་ཅིག་གིས་འདོད་ཆགས་ཀྱིས་སྦེ་བསད་ནི་ཡོད། ལ་ལུ་ཅིག་ཞེ་སྡང་གིས་བསད་ནི་ཡོད། ལ་ལུ་ཅིག་གཏི་མུག་གིས་བསད་མི་འདི་ག་ཨིན་ར་མ་ཤེས་པར་སྦེ་ཏེ་ང་བཅས་ར་གཏི་མུག་མ་རིག་པ་འདི་རྒྱུད་ལུ་ཡོད་ནི་འདི་གིས་ང་བཅས་ཀྱིས་མི་ཤེས་པས་པ། ང་བཅས་ར་ཆ་ཁྱབ་འབད་ཟེར་ག་ནི་ཡང་ཤེས་ག་ནི་ཡང་རིག་ཟེར་མནོ་སྟེ་སྦེ་ང་བཅས་ཆ་ཁྱབ་ཀྱིས་ལས་འབྲས་ལུ་རྨོངས་པའི་གི་མ་རིག་པ་ དེ་ཁོ་ན་ཉིད་ལས་རྨོངས་པའི་མ་རིག་པ་ཟེར་ཏེ་ཆོས་ཀྱི་ནང་ལུ་ཨ་ནི་སྦེ་གསུངས་མས། ད་ཨ་ནི་ལས་འབྲས་ལ་རྨོངས་པ་ཟེར་སྒང་ལས་ལས་རྒྱུ་འབྲས་ཧ་མ་གོ། སྡིག་པ་འདི་འབད་བ་ཅིན་ད་འབྲས་བུ་སྡུག་བསྔལ་ཨ་ནི་བཟུམ་སྦེ་ཐོབ་འོང་ཟེར་མི་འདི་ཡང་མ་ཤེས། དེ་ལས་དགེ་བ་ཨ་ནི་སྒྲུབ་པ་ཅིན་ང་ལུ་བདེ་བ་ཨ་ནི་ཐོབ་ནི་ཨིན་ཟེར་མི་འདི་ཡང་ཧ་མ་གོ། ཏེ་མ་གོ་བའི་སྒང་ལས་སྡིག་པ་ཡང་ག་ཅི་ཨིན་ན་མ་ཤེས། དགེ་བ་ཡང་ག་ཅི་ཨིན་ན་མ་ཤེས། ད་ད་རིས་ཟ་ནི་ཡོད་པ་ཅིན་བཏུབ་པས། ནངས་པ་འཐུང་ནི་ཡོད་པ་ཅིན་བཏུབ་པས་མནོ། རང་གི་ཟ་ནི་འཐུང་ནི་ཚེ་ད་རིས་ཀྱི་མནོ་བསམ་ཙམ་ཅིག་རང་གི་མིང་གཏམ་ཙམ་ཅིག་རང་གི་སྐད་གྲགས་ཙམ་ཅིག་མནོ་བསམ་བཏང་སྡོད་པའི་སྒང་ལས་ང་བཅས་ཆ་ཁྱབ་བདེ་བ་མ་ཐོབ་པར་བདེ་བ་ཨ་ཙི་རེ་ཐོབ་སྟེ་འབད་རུང་འདི་འགྱུར་བའི་གི་བདེ་བ། ཏེ་འགྱུར་འགྱུར་བའི་གི་བདེ་བ་ཙམ་ཅིག་འདི་མི་རྟག་པའི་གི་བདེ་བ་ཨ་ཙི་རེ་ཕྲ་ལ་ཕྲན་ཙི་རེ་ཐོབ་དོ་བཟུམ་ཐོབ་དོ་བཟུམ་འབདཝ་མ་གཏོགས་ཏེ་མཐར་ཐུག་ལུ་ལྷོད་པའི་སྒང་ལས་རང་གི་ལུས་རྒྱུ་འབྲས་དགེ་སྡིག་གི་གནས་ཏེ་ལས་འབྲས་ཀྱི་ཏེ་སྤང་བླང་འདི་ཚུ་ལེགས་ཤོམ་སྦེ་ཧ་མ་གོ་བའི་སྒང་ལས་དེ་ལས་ག་ར་འགྱུར་ཅི་འགྱོཝ་མས་པ། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ལས་འབྲས་ཀྱི་ལྟ་བ་འདི་ལེགས་ཤོམ་སྦེ་ཧ་གོ་དགོཔ་འདུག་པ། ཏེ་ཚེ་སྔ་ཕྱི་གཉིས་ཟེར་མི་འདི་ལས་འབྲས་ཀྱི་ལྟ་བ་ཟེར་མི་འདི་ལེགས་ཤོམ་སྦེ་ཧ་མ་གོ་བ་ཅིན་ཏེ་ད་མ་ང་བཅས་ར་གིས་ཏེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་འཁོར་བ་ཟེར་མི་འདི་འགྱུར་བའི་གི་སྡུག་བསྔལ་གྱི་རང་བཞིན་ཨིན། ཁྱབ་པ་འདུ་བྱེད་ཀྱི་སྡུག་བསྔལ་མི་རྟག་པ་ཟག་བཅས་སྡུག་བདེན་གྱི་ཕུང་པོ་ཨིན། ད་ཨ་ནི་གི་འགྱུར་འགྱུར་བའི་སྒང་ལས་ང་བཅས་ཉན་ལྟ་བུ་ན་བུ་ར་ཏེ་མིའི་ལུས་རྟེན་འདི་ཐོབ་ཚར་ཞིནམ་ལས་ད་མིའི་ལུས་རྟེན་འདི་གི་ལུ་རང་གི་རྒྱུ་ནོར་ལོངས་སྤྱོད་ཡང་ཡོད། རང་གི་དབང་ཚད་དབང་ཐང་ཡང་ཡོད། ང་ལུ་ཐོབ་གོ་ས་ཡང་ཡོད། ད་གནམ་མེད་ས་མེད་ང་ལུ་འདི་གིས་སྟབས་བདེ་ཡི་ཟེར་བ་ཅིན་འདི་གིས་མི་བཏུབ་པས་པ། ད་ང་བཅས་ག་ར་མི་རྟག་པ་ཨིན་པས། མི་རྟག་པ་ཨིན་པ་འགྱོ་བའི་སྒང་ལས་ནམ་ན་ཚེ་ག་ཅི་བཟུམ་ཅིག་འོང་། ཏེ་རང་གི་དགེ་སྡིག་བླང་དོར་འདི་འཛོལ་སོ་ཡི། དགེ་སྡིག་བླང་དོར་འདི་རང་གིས་ཚུལ་བཞིན་དུ་འབད་མ་ཚུགས། འབད་མ་ཚུགས་པའི་སྒང་ལས་ཏེ་རང་ལུ་སྡུག་བསྔལ་ཅིག་ཐོབ་སྟེ། ཏེ་དངོས་པོའི་གནས་ཚུལ་དང་མཐུན་ཏེ་སྦེ་ཁོ་ར་ག་ཨིན་པའི་ངོ་མ་འདི་གུ་ར་འདི་འགྱོ་བ་ཅིན་ཏེ་ཨ་ནི་ལས་བརྟེན་ཏེ་ང་བཅས་ཆ་ཁྱབ་ཏེ་ད་ཕྲ་ལ་ཕྲན་ཚེ་ཏེ་སྡུག་བསྔལ་འོང་དོ་བཟུམ་འབད་ས་ཅིག་རུང་མཐར་ཐུག་ལུ་ལྷོདཔ་ད་ཏེ་བདེ་བ་མ་གཏོགས་ཏེ་སྡུག་བསྔལ་གྱི་གོ་སྐབས་མིན་འདུག་པ། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ཉོན་མོངས་པ་ཀུན་ནས་བསླངས་ཏེ་སྦེ་ད་ད་རིས་མ་རིག་པ་བཟུམ་ཅིག་མནོ་བསམ་བཏང་ས་ཅིག་རུང་ལས་རྒྱུ་འབྲས་ལུ་རྨོངས་ཏེ་སྦེ་ཏེ་སྡོད་པ་ཅིན་ལས་རྒྱུ་འབྲས་འདི་རང་གིས་མ་ཤེས་པ་ཅིན་ད་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཀྱི་ཏེ་ཁ་རྗེ་བཟང་དྲགས་ཨིན་པས། ང་བཅས་ར་ཆ་ཁྱབ་ད་ང་ལྟ་བུ་ན་བུ་ར་ཏེ་གཞན་ཁར་ཡང་ཞུ་དོ། ཧི་ན་ཡ་ན་ཟེར་ཐེག་པ་ཉན་ཐོས་ཀྱི་ཐེག་པ་ཡང་དར་བའི་གི་བསྟན་པ་དར་ཏེ་ཡོད་པའི་གི་རྒྱལ་ཁབ་ཨིན་ཟེར། མ་ཧཱ་ཡ་ན་ཟེར་ཐེག་པ་ཆེན་པོའི་གི་ཆོས་ཡང་དར་ཏེ་ཡོད་པའི་གི་རྒྱལ་ཁབ་ཨིན་ཟེར། བཛྲ་ཡ་ན་ཟེར་སླབ་མས། ཏེ་སཾསྐྲྀཏ་ཨིན་པས་ཨ་ནི་ཚུ། ཏེ་ཨ་ནི་གསང་སྔགས་ཀྱི་ཆོས་ཡང་དར་ཏེ་ཡོད་པའི་གི་རྒྱལ་ཁབ་ཨིན་ཟེར། དོན་དུ་ཐེག་པ་རིམ་པ་གསུམ་གསང་སྔགས་དང་བཅས་པ་སྦེ་དར་བའི་གི་རྒྱལ་ཁབ་འདི་འབྲུག་རྒྱལ་ཁབ་རྐྱངམ་ཅིག་ཨིན་ཟེར་སླབ་རུང་ཧ་ལམ་ཅིག་བཏུབ་སྟེ་ཡོད། ཏེ་དང་པོ་ང་བཅས་ར་རྒྱ་གར་ནང་ཨིན་པས། དེ་ལས་བོད་ལུ་ཨིན་པས། ཏེ་ཡོད་ནི་འདི་ང་བཅས་ར་ཧི་མ་ལ་ཡའི་རྒྱལ་ཁབ་ཚུ་ནང་ལུ་ག་ཏེ་ཡང་ཏེ་ཡོད་དེ་ནུག། ཨིན་རུང་རྒྱལ་ཁབ་རང་དབང་གི་ཐོག་ལས་རྒྱལ་ཁབ་རང་བཙན་གྱི་ཐོག་ལས་སྦེ་ཏེ་ཆོས་ཆོས་སྲིད་གཉིས་མིག་ཏོ་གཡསཔ་དང་གཡོནམ་བཟུམ་སྦེ་ང་བཅས་རྒྱལ་ཁབ་ཀྱི་ཞི་བདེ་གི་རྩ་བ་སྦེ་མི་སེར་ག་ར་གིས་ཆོས་ལུ་དད་པ་བསྐྱེད་དེ་སྦེ་ཡོད་མི་འདི་ད་ལྟོ་ང་བཅས་ར་ཆ་ཁྱབ་འབྲུག་རྒྱལ་ཁབ་རྐྱངམ་ཅིག་ཨིན་པས། ཨ་ནི་འབྲུག་རྒྱལ་ཁབ་ནང་ལུ་ཆོས་ཨ་ནི་བཟུམ་སྦེ་དར་ཏེ་ཡོད། ང་བཅས་ར་ཆ་ཁྱབ་ཏེ་རྒྱལ་ཁབ་ནང་ལུ་དཔལ་འབྱོར་གྱི་གོང་འཕེལ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཁོང་ཆ་ཁྱབ་ཀྱི་ཐུགས་རྗེ་བྱིན་རླབས་ཀྱིས་བརྟེན་ཏེ་སྦེ་དཔལ་འབྱོར་གྱི་གོང་འཕེལ་ང་བཅས་ཆ་ཁྱབ་རིམ་པ་བཞིན་དུ་འགྱོ་སྟེ་ཡོད། ཏེ་དེ་བཟུམ་སྦེ་ང་བཅས་ར་གཞུང་གི་བཀའ་དྲིན་ལས་བརྟེན་ཏེ་འགྱོཝ་མས། མི་སེར་ཚུ་གི་ཁ་རྗེ་བསོད་ནམས་བརྟེན་ཏེ་འགྱོཝ་མས། དེ་ཚུ་ག་དེ་སྦེ་དཔལ་འབྱོར་གོང་འཕེལ་ག་དེ་སྦེ་ཡར་རྒྱས་ག་དེ་སྦེ་འགྱོ་སྟེ་འབད་རུང་གཙོ་བོ་འདི་ང་བཅས་ཆ་ཁྱབ་ཀྱི་དགོཔ་འདི་ཞི་བདེ་འདི་ཨིན་པས། ཏེ་ཞི་བདེ་འབྱུང་མ་ཚུགས་པ་ཅིན་ཏེ་ཚན་རིག་ཡར་རྒྱས་འགྱོ་རུང་འགྱོ། འཕྲུལ་རིག་ཡར་རྒྱས་འགྱོ་རུང་འགྱོ། ཚོང་རིག་ཡར་རྒྱས་འགྱོ་རུང་འགྱོ། དཔལ་འབྱོར་གོང་འཕེལ་ག་དེམ་ཅིག་འགྱོ་སྟེ་འབད་རུང་ང་བཅས་ཆ་ཁྱབ་དམིགས་གཏད་ངོ་མ་འདི་ཞི་བདེ་འདི་ཨིན། ཞི་བདེ་འདི་ཨིན་ཅི་མིན་ཅི་དཔལ་འབྱོར་རྐྱངམ་ཅིག་ལས་ཐོབ་ག་ཟེར་བ་ཅིན་འདི་ཏན་ཏན་མེད། ཚན་རིག་རྐྱངམ་ཅིག་ལས་ཐོབ་ག་ཟེར་བ་ཅིན་འདི་ཏན་ཏན་མེད། ཚོང་རིག་རྐྱངམ་ཅིག་ལས་ཐོབ་ག་ཟེར་བ་ཅིན་འདི་ཏན་ཏན་མེད། ཏེ་རང་གི་རྒྱུ་ནོར་གྱིས་རང་གི་སྲོག་གཅོད་པའི་དགྲ་ཡང་ཡོད། དཔེ་འབད་བ་ཅིན་ག་ཅི་བཟུམ་ཅིག་ཟེར་བ་ཅིན་ག་རི་བཟུམ་ཅིག་ཨིན། ག་རི་འདི་ང་ལུ་བདེ་བ་བྱིན་མི་མནོ་བསམ་བཏང་མི་ང་བཅས་ཆ་ཁྱབ་ཀྱིས་འབདཝ་ད་ཨིན་ཅི་མིན་ཅི་ང་ལུ་བདེ་ཏོག་ཏོ་ང་སྐྱིད་ཏོག་ཏོ་ང་འདི་གིས་སྦེ་གནམ་མེད་ས་མེད་མི་གི་སྦུག་ལུ་དཔའ་ཉམས་ཅིག་བསྟན་ཏེ་སྦེ་ག་རི་འདི་ལས་བརྟེན་ཏེ་ང་གི་མི་ཚེའི་གནས་སྟངས་འདི་དགའ་ཏོག་ཏོ་ཟེར་མནོ་བ་ཅིན་ག་རི་འདི་གིས་ང་བཅས་ཆ་ཁྱབ་སྲོག་དང་བྲལ་བའི་ཉེན་ཁ་ཡོད། དེ་ང་བཅས་ར་ཆ་ཁྱབ་མངོན་སུམ་དུ་མཐོང་བའི་གི་འདི་ཆོས་ཨིན། མངོན་སུམ་དུ་མཐོང་བའི་གི་འདི་ལཱ་ཨིན། ཏེ་ཨ་ནི་སྦེ་འབདཝ་ད་ཏེ་ང་བཅས་ར་ཆ་ཁྱབ་ཨ་ནི་ག་རི་རྐྱངམ་ཅིག་ལུ་མནོ་བསམ་བཏང་སྡོད་དེ་སྦེ་དཔལ་འབྱོར་གོང་འཕེལ་བཏང་ད་པ་ཅིན་ཏེ་ཨ་ནི་གིས་ང་བཅས་ར་ཆ་ཁྱབ་ཏེ་བདེ་བ་འདི་ཐོབ་ག་མི་ཐོབ་ག་ཡང་ཏན་ཏན་མི་ཤེས།